ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་ནི་སྨོ་ལགས། ད་ཁ་ཙ་ད་ལྷ་ཕྲུག་མཐོང་ན་དགའ་བ་ཟེར་ཞུ་མི་སྨོ་ལགས། ལྷ་ཕྲུག་ཐོས་པ་དགའ་ཟེར་ཞུ་མི། ད་ཨ་ནི་གི་ད་གུ་རུ་རིན་པོ་ཆེ་གིས་གསུངས་མི་གི་ལན་བཟུམ་ཅིག་སྦེ་ཏེ་གླུ་ཅིག་ཕུལ་ཡི་ཟེར་ཨ་ནཱ་བཞག་ཡི། ད་གླུ་འདི་ག་དེ་སྦེ་ཕུལ་ནུག་ཟེར་བ་ཅིན། ཨོཾ་ཆོས་དབྱིངས་མཎྜལ་རིག་པའི་རྒྱན། ཨ་རང་ལས་མཎྜལ་དབང་པོའི་རྒྱན། ཧཱུྃ་རིན་ཆེན་མཎྜལ་གསེར་འོད་རྒྱན་ཟེར། ད་མདོར་བསྡུ་བ་ཅིན་རང་གི་ལུས་དང་ལོངས་སྤྱོད་དེ་ག་ར་མཎྜལ་གྱི་ཚོགས་མོ་སྦེ་བཀོད་དེ་གི་སྦེ་ད་བླ་མ་ལུ་ཕུལ་བའི་ལོ་རྒྱུས་ཨིན་པས་ལགས། ཆོས་སྐུ་ལོངས་སྐུ་འདུས་པའི་སྐུ། སྤྲུལ་སྐུ་པདྨ་འབྱུང་གནས་རྗེ་ལ་འབུལ་ཟེར། ད་སྤྱིར་བཏང་གི་རྫས་ཀྱི་མཎྜལ་གསེར་གྱི་མཎྜལ་ཁ་ལུ་གཡུ་ཡི་ཏེ་ཁྲ་ཚོམ་འདི་ཚུ་བཀོད་དེ་དེ་ཁ་ལུ་རང་གི་ལུས་དང་ལོངས་སྤྱོད་ག་ར་ཏེ་འབད་ཞིནམ་ད་སྐུ་གསུམ་འདུས་པའི་བདག་ཉིད་བླ་མ་པདྨ་འབྱུང་གནས་ཏེ་ཁྱོད་ལུ་ཕུལ་དོ་ཟེར་ཨིན་པས་ལགས། ཏེ་བདག་དང་མཁའ་ཁྱབ་ཀྱི་སེམས་ཅན་ག་ར་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་གི་སྐྱབས་དང་མགོན་མཛད་དགོ་ཟེར། ད་ཁྱོད་ར་གི་བཀའ་བཟུམ་སྦེ་ར་ཏེ་ད་རིག་འཛིན་ཐོས་པ་དགའ་ང་ཟེར་སླབ་མས་ལགས། ད་དཔེ་ཨིན་པས་ལགས། དཔེ་ཅིག་བཞགཔ་ཨིན་པས། ད་གངས་དཀར་རྩེ་ལུ་དེ་ལས་འཁྱམས་པའི་གི་སེང་གེ་གི་ཕྲུ་གུ་འདི་དེ་ལས་ཏེ་སེང་གེ་གི་གདུལ་བྱ་དང་སེང་གེ་གི་གཡུ་རལ་འདི་ཚུ་ཏེ་རྒྱས་ཏེ་གི་སྦེ་ད་གཞན་ཟིལ་གྱིས་རི་དྭགས་གཞན་ཟིལ་གྱིས་གནོན་མ་ཚུགས་པ་ཅིན་ད་སེང་གེ་ཨིན་ཟེར་སེང་གེ་ཨིན་ཟེར་དེ་ལས་ཏེ་མིང་བཏགས་བཞག་རུང་ཏེ་དོན་དག་ག་ནི་མིན་འདུག་ཟེར་ཨིན་པས་ལགས། ད་དེ་བཟུམ་སྦེ་ནམ་མཁའ་སྟོང་པའི་གི་སྦུག་ལས་དེ་ལས་གི་ཐོན་མི་གི་འབྲུག་འདི་ཚུ་ཟེར་སླབ་མས་ལགས། ད་གསུང་འབྲུག་གི་སྐད་འདི་གིས་དེ་ལས་སྐྱེས་པའི་གི་སྐབས་ལུ་ཏེ་ས་གཞི་ག་ར་ཁྱབ་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་འབྲུག་གི་ལག་པར་ནོར་བུ་ཤེས་སྦེ་ཏེ་སྡོད་སྡོད་པ་གིས་ཏེ་དོན་དག་ག་ནི་མེད་ཟེར་སླབ་མས། དེ་བཟུམ་སྦེ་ད་བྱ་ཡི་རྒྱལ་པོ་བྱ་ཁྱུང་ཏེ་ཨ་ནི་འདི་ཚུ་ད་ནམ་མཁའ་གཅོད་པའི་གི་རླབས་གཤོག་རླབས་ཀྱིས་སྦེ་ཏེ་ནམ་མཁའ་གཅོད་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་བྱ་ཁྱུང་ཟེར་ཏེ་གཤོག་སྒྲོ་འདི་ཚུ་རྒྱས་སྡོད་སྡོད་པ་གིས་ཏེ་དོན་དག་ག་ནི་མིན་འདུག་ཟེར་སླབ་མས། ད་དཔེ་ཨ་ནི་བཟུམ་སྦེ་ད་ལྷ་ཕྲུག་ཐོས་པ་དགའ་རིག་འཛིན་ང་འབད་ས་ཅི་རུང་ར་ད་ཏེ་སྙིགས་མ་ལྔ་ཡི་དུས་ཀྱི་སེམས་ཅན་ཨ་ནི་འདི་ཚུ་གི་དོན་དག་ལུ་ཏེ་ཧོར་གྱི་བདུད་ལ་སོགས་པའི་གི་བདུད་དང་དམ་སྲི་འབྱུང་པོ་ཨ་ནི་འདི་ཚུ་ད་དེ་ལས་ཏེ་དམ་ལུ་བཏགས་གཏན་ལ་ཕབ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ཀྱི་སྤྲུལ་པ་ཨིན། ཏེ་རིག་འཛིན་རྒྱ་མཚོ་གི་གྲངས་སུ་ཨིན་ཟེར་ཏེ་དེ་སྦེ་སྡོད་དེ་གི་སྦེ་ཏེ་ཁུངས་ཅིག་ག་ནི་མིན་འདུག་ཟེར་སླབ་མས་ལགས། ད་བསྟན་པ་དང་སེམས་ཅན་གྱི་དོན་མཛད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཨིན་ཟེར་སངས་རྒྱས་དང་བྱང་ཆུབ་སེམས་དཔའ་གི་རྣམ་འཕྲུལ་ཨིན་ཟེར་མིང་དེ་སྦེ་ཏེ་ཁ་བཟེད་སྡོད་རུང་དེ་ལས་ཏེ་ག་ཅི་ཚུ་ཅིག་མིན་འདུག། མིང་ཙམ་ཅིག་ར་ཨིན་པས་ཟེར་ཨིན་པས་ལགས། ད་ཏེ་འཛམ་བུ་གླིང་ན་ཡོད་པའི་གི་ཧོར་དང་བྱང་ལ་སོགས་པའི་གི་བདུད་ཀྱི་སྡེ་དེ་ལས་ཏེ་བདུད་ཀྱི་དཔུང་འདི་ཚུ་ག་དེམ་ཅིག་སྲ་རུང་སྲ་ཟེར་ཨིན་མས་ལགས། དཔེ་འབད་བ་ཅིན་ལྕགས་ག་དེམ་ཅིག་སྲ་སུ་ཅི་རུང་ར་དེ་ལས་ཏེ་ལྕགས་ཀྱི་ཁས་ལེན་འདི་ཏེ་ལྕགས་ཀྱིས་ར་འབད་དེ་གི་སྦེ་ཏེ་ལྕགས་འདི་ཏེ་ལྕགས་ཀྱི་ཟོང་འདི་གིས་ར་ད་ཨ་ནི་སྦེ་བཀོ་ཞིནམ་ལས་མ་འབདཝ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་ལྕགས་ཀྱི་ཁས་ལེན་འདི་ལྕགས་ཀྱིས་ར་འབད་ནི་ཨིན་ཟེར་ཨིན་པས་ལགས། ད་དོ་རུང་ནཱ་ལས་མར་དཔེ་སོ་སོ་ཅིག་བཞགཔ་ཨིན་པས། ད་དཔེར་ན་ལྕགས་ག་དེམ་ཅིག་ངང་སྲ་སུ་ཅི་རུང་ར་ད་ཨ་ནི་ལྕགས་འདི་གི་ཐོག་ལས་མ་གཏོགས་ར་ལྕགས་བཀོ་ནི་གི་ཟོང་ཟེར་འདུག་པ་སྨོ་ལགས། ཨ་ནི་གིས་བཀོ་ཞིནམ་ལས་མ་འབདཝ་བཟུམ་ཅིག་འབད་བ་ཅིན་ཏེ་ལྕགས་ག་ཨིན་ན་གསེར་ག་ཨིན་ན་དེ་ལས་ཏེ་ཧ་གོ་མི་ཚུགས་ཟེར་ཨིན་པས་ལགས། ལྕགས་དང་གསེར་ངོ་ཤེས་མི་ཚུགས་ཟེར། ད་དེ་བཟུམ་སྦེ་དེ་ལས་ཏེ་བྱ་རྨ་བྱ་ལུ་དཔེ་བཞགཔ་ཨིན་པས་ལགས། བཙན་དུག་མ་ཟཝ་བཟུམ་ཅིག་འབད་བ་ཅིན་དེ་ལས་རྨ་བྱ་གི་ཏེ་མདོངས་སྒྲོ་འདི་ལེགས་ཤོམ་སྦེ་ཐོན་མི་བཏུབ་ཟེར་ཨིན་པས་ལགས། དེ་བཟུམ་སྦེ་ཉོན་མོངས་པ་དུག་ལྔ་ཟེར་འདུག་སྨོ་ལགས། ཨ་ནི་ཉོན་མོངས་པ་དུག་ལྔ་གི་འདི་རྩ་བ་གཅོད་དེ་གི་སྦེ་དེ་ལས་མ་བཏངམ་བཟུམ་ཅིག་འབད་བ་ཅིན་དེ་ལས་སངས་རྒྱས་ཀྱི་སྐུ་ལྔ་ཡེ་ཤེས་ལྔ་ཟེར་མི་འདི་ཚུ་ཏེ་རང་གིས་ཞལ་མཇལ་མི་ཚུགས། ཏེ་རང་གིས་མཐོང་མི་ཚུགས་ཟེར་ཨིན་པས། ད་ཨ་ནི་འབད་ནི་འདི་གིས་ཏེ་མདོར་བསྡུ་བ་ཅིན་ཨིནམ་མེནམ་འདི་ཏེ་སོ་སོ་སྦེ་ཕྱེ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་ཏེ་ཕྱག་ལཱ་མཛད་དགོ་ཟེར་མི་གི་དཔེ་ཨིན་པས་ལགས། དོ་རུང་དཔེ་སོ་སོ་ཅིག་བཞགཔ་ཨིན་པས་ལགས། ད་ལྷ་ཨིན་ན་དེ་ལས་ཏེ་བླམ་ཨིན་ན་དེ་ལས་ཏེ་ག་ཅི་ཨིན་ན་འདི་ད་ཨ་ནི་གཅིག་ཁར་སྒྲིལ་ཞིནམ་ལས་དེ་ལས་ཏེ་ཕྱེ་དགོ་ཟེར་ཨིན་པས་ལགས། ལྷ་དང་འདྲེ་ག་ཨིན་ན་ད་ཨ་ནི་འདི་བརྟག་ཞིནམ་ལས་སྦེ་ཞུ་དགོ་ཟེར་ཨིན་པས་ལགས། དེ་ལས་དེ་བཟུམ་སྦེ་ཕོ་དཔའ་བོ་ཨིན་ན་མེན་ན་དགྲ་བྱང་ཕྱད་དང་ཕྱདཔ་ད་ལུ་ཤེས་ཟེར་གྱི་དཔེ་སྟོནམ་ཨིན་མས་ལགས། ཕོ་དཔའ་བོ་ཨིན་ན་ག་ཅི་ཨིན་ན་ཏེ་དགྲ་བྱང་ཕྱད་དང་ཕྱདཔ་ད་ཤེས་ཟེར། སྨན་ཆུང་བུམོ་ཨིནམ་བཟུམ་ཅིག་འབད་བ་ཅིན་སྨན་ཆུང་བུམོ་མཛེས་མི་མཛེས་འདི་རྟ་ཡི་གདོང་ལུ་བལྟ་སྟེ་གི་སྦེ་ཤེས་ཟེར། ད་ཨ་ནི་བཟུམ་སྦེ་ད་ནཱ་ལས་མར་ལུ་ཏེ་དཔེ་ལེ་ཤ་འདུག་ལགས། ད་བསྟན་པའི་གི་དགྲ་བོ་འདི་ཚར་མ་བཅདཔ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་བསྟན་པ་སྐྱོང་མི་གི་དཀར་ཕྱོགས་ལ་དགའ་བའི་ལྷ་འདི་ཚུ་གི་དབུ་འཕང་འདི་ཡང་དེ་ལས་ཏེ་རྩ་དང་པོ་ལས་ར་བསྟོད་མི་ཚུགས་ཟེར་ཨིན་པས་ལགས། ཏེ་ངན་པ་ཚར་མ་བཅདཔ་བཟུམ་ཅིག་འབད་བ་ཅིན་ཏེ་བཟང་པོ་གི་ངོ་ཏེ་ཐོན་མི་ཚུགས་ཟེར། ཨ་ནི་བཟུམ་སྦེ་ད་ནཱ་མར་ག་ར་དཔེ་ཨིན་པས་ལགས། དེ་ལས་མི་སྡིག་ཅན་འདི་ཚུ་སྡིག་པ་ཅན་འདི་ཚུ་ལུ་རང་གིས་འབད་མི་གི་ལཱ་འདི་རང་གིས་འབད་མི་གི་ལས་ངན་པ་འདི་གི་འབྲས་བུ་འདི་རང་གི་ཐོག་ཏུ་མ་སྨིནམ་བཟུམ་ཅིག་འབད་བ་ཅིན་དགེ་བ་འབད་མི་གི་མི་འདི་ལུ་དེ་ལས་ཏེ་ཡིད་ཆེས་སྐྱེ་མི་ཚུགས་ཟེར་ཨིན་པས་ལགས། དགེ་བ་འབད་མི་མི་འདི་ལུ་དེ་ལས་མཐོང་མི་ཐོན་ཟེར་སླབ་མས། ད་ཨ་ནི་འབད་ནི་འདི་གིས་ད་ཨིནམ་ཨིནམ་བཟོ་ནི་མེནམ་མེནམ་བཟོ་ནི་ལྷ་ག་ཨིན་ན་འདྲེ་ག་ཨིན་ན་བལྟ་ནི་གི་དོན་དག་ལུ་ད་བླ་མ་གུ་རུ་རིན་པོ་ཆེ་ཁྱོད་ཀྱིས་གསུངས་མི་གི་བཀའ་འདི་ཏེ་ང་གིས་དེ་ལས་ཅི་གསུང་ཏེ་དང་དུ་བླངས་ཞིནམ་ལས་ཏེ་དེ་སྦེ་སྒྲུབ་ནི་ཨིན་ཟེར། ད་སྡིག་ཅན་ལས་ངན་པ་བསགས་བསགས་པའི་གི་ཏེ་ནག་པོ་བདུད་ཀྱི་སྡེ་ཏེ་ཨ་ནི་ཆ་ཁྱབ་སྦེ་ད་ངེ་གི་ཁ་ཐུག་ལས་ཞི་བ་དང་དེ་ལས་རྒྱས་པ་དབང་དྲག་པོ་ཟེར་ཨ་ནི་གི་ཐབས་ཤེས་རྣམ་པ་སྣ་ཚོགས་ཅིག་གི་དེ་ལས་ཏེ་ཐོག་ལས་སྦེ་ཏེ་ང་གིས་ཁོང་ཆ་ཁྱབ་དེ་ལས་ཏེ་བསྒྲལ་ནི་ཨིན། ཏེ་རྗེས་སུ་བཟུང་ནི་ཨིན་ཟེར། ད་དེ་འབད་ནི་འདི་གིས་ཏེ་ང་དང་གཅིག་ཁར་ལུ་ཏེ་བཟང་པོའི་གི་འབྲེལ་བ་ཐོབ་རུང་ཏེ་ངན་པའི་གི་འབྲེལ་བ་ཐོབ་ས་ཅི་རུང་ར་བཟང་འབྲེལ་ཚེ་གཅིག་སངས་རྒྱས་གསུངས་མས། ཏེ་ངན་འབྲེལ་འཁོར་བ་མཐའ་ཅན་ཟེར་སླབ་དོ་བཟུམ་སྦེ་ད་ང་དང་གཅིག་ཁར་ལུ་ཏེ་བཟང་འབྲེལ་དང་ངན་འབྲེལ་འབད་མི་ག་དང་ག་ཨིན་ས་ཅི་རུང་ར་ད་གནས་སྐབས་ད་ཁོ་རའི་རྒྱ་མཚོ་ལུ་གནས་སྐབས་ངན་སོང་གསུམ་ལས་དེ་ལས་ཏེ་ཡར་ཁ་དྲངས་ཏེ་གི་སྦེ་ད་དེ་ལས་ཏེ་མཐོ་རིས་དང་མཐོ་རིས་ཀྱི་གོ་འཕང་བཀོད། ད་དེ་ལས་ཏེ་དོ་རུང་དེ་གི་ཤུལ་ནས་སྐྱེ་བ་ནས་སྐྱེ་བ་ནམ་ར་འབད་ས་ཅི་རུང་ར་ཏེ་ང་གིས་དམག་ནང་ལུ་བསད་མི་ངེ་གི་ང་གིས་བསྒྲལ་མི་གི་སེམས་ཅན་འདི་ཚུ་མ་འོངས་པ་ནང་ལུ་ང་རའི་གི་དེ་ལས་ཏེ་གདུལ་བྱ་སྦེ་ར་སྐྱེས་ཞིནམ་ལས་དེ་ལས་ཏེ་ང་ར་གིས་ཆོས་ཀྱི་སྒོ་ནས་སྦེ་རྗེས་སུ་བཟུང་སྟེ་གི་སྦེ་མཐར་ཐུག་སངས་རྒྱས་ཀྱི་ཏེ་གོ་འཕང་གི་ལུ་བཀོད་ནི་ཨིན་ཟེར། ད་དེ་འབད་ནི་འདི་གིས་རང་གི་དོན་དག་ལུ་འཁོར་བ་དོང་ནས་སྤྲུགས་པ། གཞན་གྱི་དོན་དག་ལུ་དེ་ལས་ཏེ་སེམས་ཅན་གྱི་འགྲོ་དོན་འདི་ཚུ་ཕྲིན་ལས་འདི་ཚུ་དར་ཞིང་རྒྱས་པར་དེ་ལས་ཏེ་ཤོག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་ཨིན་པས། ད་ང་གིས་ད་འཛམ་བུ་གླིང་ནང་སྐྱེ་བ་བཞེས་ཏེ་གི་སྦེ་བཏུལ་དགོཔ་འདི་ཚུ་བཏུལ། ད་རྗེས་སུ་བཟུང་དགོཔ་འདི་ཚུ་རྗེས་སུ་བཟུང་། ཏེ་ཨ་ནི་སྦེ་འབད་བའི་གི་དགེ་བའི་རྩ་བ་འདི་དེ་ལས་འདི་ཚུ་ག་ར་གཅིག་ཁར་སྤུངས་ཞིནམ་ལས་དེ་ལས་ཏེ་རྒྱལ་བ་ཐམས་ཅད་འདུས་པའི་གི་ངོ་བོ་བླ་མ་པདྨ་འབྱུང་གནས་དྲིན་ཅན་རྩ་བའི་བླ་མ་ཁྱོད་ཀྱི་སྤྱན་སྔར་ལུ་ད་མཁའ་ཁྱབ་ཀྱི་སེམས་ཅན་གྱི་དོན་དག་ལུ་སྦེ་ཏེ་ཨ་ནི་སྦེ་སྒྲུབ་པའི་གི་མཆོད་པ་ཏེ་སྒྲུབ་པའི་གི་མཎྜལ་སྦེ་ཏེ་ཁྱོད་ལུ་ཕུལ་ནི་ཨིན་ཟེར། ཁྱོད་ཀྱི་ཁ་ཐུག་ལས་ཐུགས་བརྩེ་བ་ཆེན་པོའི་སྒོ་ནས་དེ་ལས་ཏེ་བཞེས་དགོ་ཟེར་ཞུཝ་ཨིན་པས་ལགས། ད་ལྷ་ཕྲུག་ཐོས་པ་དགའ་ང་གིས་ཏེ་འཛམ་བུ་གླིང་ནང་ལུ་དེ་གི་ནང་དོན་ཉིད་ལས་སྨར་ཁམས་གླིང་དུ་སྐྱེ་བ་བཞེས་ཞིནམ་ལས་ད་གདུལ་བར་དཀའ་བའི་གི་ཏེ་སེམས་ཅན་འདི་ཚུ་འདྲེ་དང་བདུད་ག་ཅི་ཨིན་ཟེར་ཅི་རུང་ར་ཨ་ནི་ཚུ་ག་ར་དེ་ལས་ཏེ་ཐབས་ཤེས་ཀྱི་སྒོ་ནས་སྦེ་དེ་ལས་ཏེ་བཏུལ་ཏེ་འབད་བའི་སྐབས་ལུ་ད་ང་ལུ་དེ་ལས་ཏེ་རྒྱབ་བཟང་བཟང་ཡི་གི་ལུང་བསྟན་ངན་ངན་མི་གི་ལུང་བསྟན་ད་དེ་ཚུ་དངོས་དང་ལ་ལུ་ཅིག་དངོས་སུ་སྦེ་ལ་ལུ་ཅིག་རྨི་ལམ་གྱི་ནང་ན་སྦེ་ད་ཨ་ནི་སྦེ་ཏེ་ལུང་བསྟན་འདི་ཚུ་དེ་ལས་གནང་དགོ་ཟེར། དེ་ལས་མ་ཤེས་མ་མཐོང་དེ་གི་དེ་ལས་ཏེ་ལམ་སྟོན་འདི་ཚུ་དེ་ལས་ཏེ་ཨ་ནི་སྦེ་ཏེ་གནང་དགོ་ཟེར། དེ་གི་ཁས་བླངས་ཐ་ཚིག་དེ་ཏེ་ད་ལྟོ་ལས་ར་ཁྱོད་ར་གིས་ཞལ་གྱིས་བཞེས་དགོ་ཟེར། ད་ངེ་གི་གླུ་འདི་དེ་ལས་ཁྱོད་ཀྱི་སྙན་ལུ་ཏེ་གླུ་ཡི་མཆོད་པ་སྦེ་ཕུལ་དོ་ཟེར། ད་ང་གིས་ཞུ་མི་གི་ཚིག་དང་དོན་དག་འདི་ཚུ་སྐྱབས་གནས་དམ་པ་ཁྱོད་ཀྱི་ཐུགས་ལུ་ད་ཨ་ནི་སྦེ་བསྣམས་གནང་ཟེར། ཨ་ནི་སྦེ་དེ་ལས་ལྷ་ཕྲུག་ཐོས་པ་དགའ་འདི་གིས་ད་ཨ་ནི་སྦེ་ཞུཝ་ད་ལུ་ད་སྣང་སྲིད་ཟིལ་གནོན་ཏེ་པདྨ་མཐུ་ལྡན་རྩལ་འདི་གིས་གཙོ་བོར་མཛད་པའི་གི་དེ་ནང་འཛོམས་མི་གི་རིག་འཛིན་དཔའ་བོ་མཁའ་འགྲོ་ཆོས་སྲུང་དེ་ལས་ཏེ་བཀའ་ཤོག་དམ་ཅན་རྒྱ་མཚོ་ག་ར་ཏེ་དེ་ནང་ལུ་དེ་ལས་ཏེ་བདེ་ཆེན་ཚོགས་ཀྱི་འཁོར་ལོ་འདི་ཚུ་ལུ་ཏེ་རོལ་ཟེར། ཚོགས་ཀྱི་འཁོར་ལོ་འདི་ཚུ་བཞེས་སྦེ་འབད་ཞིནམ་ཏེ་དེ་ཚེ་ད་ཨ་ནེམ་ཅིག་སྦེ་ད་ལས་རིམ་འདི་ཚུ་ཨིན་པས་ལགས། མཇུག་བསྡུ་སྦེ་ཏེ་རང་རང་སོ་སོ་གི་ས་གོ་ནང་ལུ་ཏེ་ཁ་གྱེས་ཏེ་གི་སྦེ་ཏེ་དེ་སྦེ་བྱོན་ཡི་ཟེར་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་ད་དེ་ལས་ཏེ་ད་ཁྱེད་ར་ འགྲོ་བ་མི་འདི་ཚུ་གིས་ཏེ་མིག་གིས་མ་མཐོང་མ་གཏོགས་ཅིག་ལུ་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་སླབ་ནི་འདུག་པ་སྨོ་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྷ་ལྷ་ར་ད་ཨ་ནི་བཟུམ་གྱི་གསུང་གྲོས་གནང་ཕྱག་ལཱ་གནང་། ཀླུ་ཀླུ་ར་གསུང་གྲོས་གནང་ཕྱག་ལཱ་གནང་། བར་བཙན་བཙན་ར་གསུང་གྲོས་གནང་ཕྱག་ལཱ་གནང་། ད་ཨ་ནི་སྦེ་ག་ར་འབད་ཡི་གི་དེ་ལུ་ལོ་རྒྱུས་ཨིན་མས་པ་སྨོ་ཤིག་ལགས། ད་དེ་གི་སྐབས་ལུ་ད་དེ་ལས་ཏེ་ལྷ་ཕྲུག་ཐོས་པ་དགའ་འདི་གིས་ར་ལྷ་ཕྲུག་ཐོས་པ་དགའ་འདི་གིས་གསོལཝ་བཏབ་དོ་བཟུམ་སྦེ་ར་ད་དེ་ལས་ཏེ་གུ་རུ་རིན་པོ་ཆེ་འདི་གིས་ཏེ་ད་ལྷ་ཕྲུག་ཐོས་པ་དགའ་འདི་ཏེ་འཛམ་བུ་གླིང་ནང་ལུ་དེ་ལས་ཏེ་སྐྱེ་བ་བཞེས་མི་གི་སྐབས་ལུ་ད་སྐྱེས་པའི་གི་ཡབ་འདི་ཏེ་ཡབ་འདི་ཏེ་ཡབ་སེང་བློན་ཏེ་སྨུག་པོ་གདོང་གི་རྒྱུད་པ་ལས་ཏེ་བར་གྱི་བཙན་སྨུག་པོ་གི་རྒྱུད་པ་ཅིག་ཏེ་འདི་གིས་སྦེ་ཏེ་ཡབ་འདི་ཏེ་ཏི་ཏི་སྦེ་ཡར་སོང་ལོ་སྨོ་ལགས། ཨ་ནི་ལས་འཁྲུངས་ནི་སྦེ། ད་ཡུམ་འདི་དེ་ལས་ཏེ་ཀླུ་མོ་ཅིག་ཏེ་ཀླུ་ལས་ཆད་ཆད་པའི་གི་དེ་ལས་ཏེ་བུམོ་ཅིག་ཏེ་དགོ་ནི་ཨིན་ཟེར། ཏེ་ཡར་ལས་ཞུ་དོ་བཟུམ་སྦེ་ར་ད་ཨ་ནི་འདི་ག་ར་གདུལ་བྱ་རྟེན་འབྲེལ་འཛོམས་དགོ་ནི་འདི་གིས་ད་དེ་ལས་ཏེ་ཀླུ་ལས་ཀྱི་བུམོ་ཆད་པའི་གི་བུམོ་ཅིག་དེ་ལས་འཛམ་བུ་གླིང་ནང་ལུ་ཏེ་སྐྱེ་བ་ལེན་བཅུག་ནི་གི་དོན་དག་ལུ་ཏེ་དེ་ཡང་ཐབས་ཤེས་སྦེ་ད་ཨ་ནི་སྦེ་ཨིན་ཟེར་ཨིན་པས་ལགས། ད་ཨ་ནི་གུ་རུ་རིན་པོ་ཆེ་གིས་ད་ཀླུ་དེ་ལས་ཏེ་བསྐུལཝ་ཨིན་པས་ལགས། ཀླུ་འདི་འཛམ་བུ་གླིང་ནང་ལུ་ཀླུ་གི་གཙུག་ན་རིན་ཆེན་གྱི་བུམོ་དེ་ལས་ཏེ་མེ་ཏོག་ལྷ་མཛེས་ཟེར་ཨ་ནི་ཐོན་ནི་པ་སྨོ་ཤིག་ལགས། ད་ཨ་ནི་འདི་འཛམ་བུ་གླིང་ནང་ལུ་ཏེ་སྐྱེ་བ་ཏེ་ལེན་བཅུག་ནི་གི་དོན་དག་ལུ་ཏེ་ཀླུ་ལུ་དེ་ལས་ཏེ་བསྐུལ་མ་བཟུམ་ཅིག་སྦེ་རྐྱེན་ཅིག་དེ་ལས་ཏེ་མཛདཔ་ཨིན་པས་ལགས། ད་ཨ་ནི་ཏེ་བསྐུལ་མ་འདི་ཚུ་འབདཝ་ཨིན་མས་ལགས། ད་ང་བཅས་ར་གི་ལྷ་དང་འདྲེ་འདི་ཚུ་རང་རང་སོ་སོ་གི་ས་གོ་ནང་ལུ་ཏེ་རང་རང་སོ་སོ་གི་ཏེ་མ་མཐོངམ་སྡོད་མ་གཏོགས་ཅིག་ལུ་ཏེ་ང་བཅས་ཀྱིས་ཁོང་ལུ་གནོདཔ་འདི་བཀལཝ་ད་ལུ་ཁོང་ལུ་ཡང་དེ་བཟུམ་མའི་གི་སྣང་བ་ཤར། ཁོང་གིས་ང་བཅས་ལུ་གནོདཔ་སྦེ་འབདཝ་ད་ལུ་དཔེར་ན་ང་བཅས་ཀྱིས་དེ་ལས་ཏེ་ཤིང་འདི་ཚུ་བརྡབ་ལོ་དེ་ལས་རི་འདི་ཚུ་མེ་བཏངམ་ད་ལུ་ཀླུ་ལུ་གནོདཔ་ལོ་གནས་དང་གཞི་བདག་ལུ་གནོདཔ་ལོ་ཟེརཝ་ད་ལུ་ང་བཅས་མི་འདི་ཚུ་གིས་བདེན་འཛིན་མི་རུང་པས་ལགས། ཏེ་རྡོ་སྤོ་བྱག་འདི་ཚུ་བརྡབ་འབདཝ་ད་ལུ་ཏེ་རུང་ང་བཅས་འབདཝ་ད་ལུ་རྡོ་སྤོ་བྱག་བརྡབ་དགོ་བཟུམ་ཅིག་གི་སྣང་བ་ཤར་སྡོདཔ་མས། ཏེ་ཨམ་ཅོག་མ་མཐོང་། ཏེ་རུང་ཁོང་གི་སྣང་བ་ལུ་ཏེ་ཁོང་གི་ཁྱིམ་ཨིན་པས། ཁོང་གི་གནས་ཁང་ཨིན་པས། ཁོང་གི་ས་གོ་ཨིན་པས། ད་ཨ་ནི་བཟུམ་སྦེ་ང་བཅས་ར་གི་མི་འདི་ཚུ་གིས་ས་སྤརཝ་ད་ལུ་ས་ཡོམ་རྐྱབ་ད་ལུ་ང་བཅས་འགྲོ་བ་མི་ལུ་གནོདཔ་མས་སྨོ་ལགས། དེ་བཟུམ་སྦེ་ད་ཨ་ནི་མཚོ་ནང་ལུ་དེ་ལས་ཏེ་རྒྱ་མཚོ་ནང་ལུ་ག་མནོ་འབདཝ་ད་ལུ་ཏེ་ཁྲེ་ཁྲེ་ར་རྒྱ་མཚོ་གི་རྦ་རླབས་འཁྲུག་ནི་འདུག་སྨོ་ལགས། རྒྱ་མཚོ་ཏེ་ད་རེས་ནངས་པ་འབད་བ་ཅིན་ཙུ་ན་མི་ཟེར་སླབ་མས་ལགས། རྒྱ་མཚོ་རྦ་རླབས་འཁྲུག་ནི་འདི་ཏེ་ང་བཅས་ཀྱི་དེ་ལས་ད་རེས་ནངས་པ་མི་འདི་ཚུ་གིས་རྒྱུ་དང་རྐྱེན་ག་ཅི་མེད་པར་དེ་སྦེ་ར་རྒྱ་མཚོ་ནང་ལུ་རླུང་འཚུབ་སྟེ་ལོང་མི་ཤོང་། དེ་གིས་སྦེ་ཏེ་རྒྱ་མཚོ་དཀྲུགས་ཏེ་གིས་སྦེ་རྦ་རླབས་འཁྲུག་དོ་བཟུམ་སྦེ་ཚོརཝ་མས། ཏེ་དོན་དུ་ངོ་མ་འདི་ཨ་ནི་གི་གཅིག་འདི་དེ་སྦེ་སྨོ། ཏེ་གཅིག་འདི་ད་ཨ་ནི་འདི་གི་འོག་གི་ཀླུ་འདི་ཚུ་འཁྲུགཔ་ད་ཏེ་ཀླུ་འདི་ཚུ་འཁྲུགཔ་ད་ལུ་ཏེ་ཀླུ་འདི་ཚུ་གིས་སྦེ་ཏེ་རྒྱ་མཚོ་སྤར། ཏེ་རྒྱ་མཚོ་སྤརཝ་ད་དེ་ལས་རྒྱ་མཚོ་རྦ་རླབས་འདི་ཚུ་ཨ་ནི་སྦེ་འཁྲུག། དེ་ལས་ཏེ་དེ་བཟུམ་སྦེ་ས་ཡོམ་དང་རྐྱབ་ནི་དེ་ལས་ཏེ་ཆུ་རུད་ཐོན་ནི་ཨ་ནི་འདི་ཚུ་གཅིག་ཏེ་ང་བཅས་ར་གི་ཨ་ནི་རང་བཞིན་ཨིན་སྨོ། ཏེ་གཅིག་ཨ་ནི་ནང་གི་གནས་དང་གཞི་འདི་ཚུ་འཁྲུགཔ་ད་ཡང་ད་ཨ་ནི་བཟུམ་སྦེ་ཐོནམ་ཨིན་མས་པ། ཏེ་འདི་ཚུ་གི་སྐོར་ལས་ཨ་ནཱ་མར་ཡང་ཏེ་ལོ་རྒྱུས་ཐོནམ་ཨིན་མས། ཨ་ནི་འདི་ཚུ་ཏེ་ང་བཅས་ཀྱིས་སེམས་ཁར་ཨ་ཙི་རེ་བཞག་སྦེ་འབད་བ་ཅིན་ཏེ་མཐའ་འཁོར་གནས་སྟངས་ལུ་བདག་འཛིན་འབད་ནི་ལུ་ཕན་མས་ལགས། མཐའ་འཁོར་གནས་སྟངས་བདག་འཛིན་འབད་ནི་ལུ་ཏེ་ང་བཅས་ཀྱིས་མཚོ་ལུ་གནོདཔ་བཀལ་མི་བཏུབ། རྒྱ་མཚོ་ལུ་གནོདཔ་བཀལ་མི་བཏུབ། ཤིང་ལུ་གནོདཔ་བཀལ་མི་བཏུབ། ས་གཞི་ལུ་གནོདཔ་བཀལ་མི་བཏུབ་ཟེར་མི་འདི་ཚུ་སྤྱིར་བཏང་གི་ཏེ་ནཱ་ད་རེས་ནངས་པ་ཚན་རིག་གིས་སླབ་དོ་བཟུམ་སྦེ་ཨིན་པས། ཏེ་ཆོས་ཀྱི་ཁ་ཐུག་ལས་ཐོན་དོ་བཟུམ་སྦེ་ཏེ་དེ་ནང་གནས་པའི་གི་ཏེ་མི་མ་ཡིན་འདི་ཚུ་ལུ་གནོད་པ་འདུག་པ། དེ་ལས་ཏེ་ཁོང་སེམས་མ་དགའ་བའི་ངང་ལས་ཏེ་ཁོང་གིས་ང་བཅས་ལུ་གནོད་པས། དེ་ལས་ཕམ་ཤོས་ར་ང་བཅས་ར་འཛམ་བུ་གླིང་གི་མི་འདི་ཚུ་ཨིན་མས་སྨོ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ད་གུ་རུ་རིན་པོ་ཆེ་གིས་ད་དེ་ལས་ཏེ་ཡུམ་འདི་ཀླུ་གི་རིགས་འདི་ད་ཨ་ནི་བསྐུལ་ནི་གི་དོན་དག་ལུ་ད་དཔེ་འབད་བ་ཅིན་ད་དུག་འདི་བཏུལ་ནི་ལུ་དུག་འདི་གིས་ར་ནི་དུག་འདི་ར་དྲག་ཟེར་སླབ་མས་ལགས། ལྕགས་འདི་བཏོག་ནི་ལུ་ལྕགས་འདི་གིས་ར་ད་ཨ་ནི་སྦེ་དྲག་ཟེར་མས། བདུད་བཏུལ་ནི་གི་དོན་དག་ལུ་དེ་ལས་ཏེ་བདུད་ཀྱི་ཁོང་ར་གི་བཟུམ་སྦེ་གི་ལཱ་འབད་དེ་གིས་ར་ཁྲོ་བོའི་སྐུ་རུ་བཞེངས་ཏེ་གིས་ར་ད་ཨ་ནི་སྦེ་བཏུལ་དགོ་མི་སྒང་ལས་ད་གེ་སར་འདི་འཛམ་བུ་གླིང་ནང་ལུ་སྐུ་འཁྲུངསམ་ད་ལུ་ཁོ་གི་བྱམས་ཆེན་ནང་ལུ་འདྲ་མ་འདྲ་ཅིག་འདུག་པ་ཏེ་སྨོ་ལགས། གཟུགས་ཅན་གྱི་མི་ཡང་འདུག། ཏེ་གཟུགས་མེད་ཀྱི་ལྷ་དང་འདྲེ་ཨ་ནི་བཟུམ་སྦེ་འདྲ་མ་འདྲ་ཡོད་ནི་འདི་གིས་ད་དེ་ཚུ་གི་ཁས་ལེན་ལུ་ཡང་དེ་ལས་སྟེང་གི་ལྷ་འོག་གི་ཀླུ་བར་གྱི་བཙན་ཏེ་ག་ར་གཅིག་ཁར་ད་ཨ་ནི་སྦེ་དགོ་ནི་འདི་གིས་ད་ཏེ་གུ་རུ་རིན་པོ་ཆེ་འདི་གིས་དེ་ལས་ཏེ་ཁོ་རའི་གི་ཞལ་བཞེས་གནང་དོ་བཟུམ་སྦེ་ར་ཏེ་ད་གུ་རུ་པདྨ་འབྱུང་གནས་འདི་གིས་ཏེ་ཀླུ་ཡི་གི་བུམོ་ཨ་ནི་གཙུག་ན་རིན་ཆེན་གྱི་བུམོ་ལྷ་མོ་མཛེས་ལྡན་འདི་ཏེ་ཁོ་གི་ཡུམ་སྦེ་ཏེ་འཛམ་བུ་གླིང་ནང་ལུ་ཡར་སྐྱེ་བ་བླངས་ནི་གི་དོན་དག་ལུ་ད་དེ་ལས་ཏེ་ཁོ་གིས་ཀླུ་ལུ་གནོད་པ་ཅིག་བཀལ་ནི་བཟུམ་སྦེ་ད་ ད་ལྟོ་གཙོ་བོ་འདི་ཀླུ་གནས་སའི་གི་ས་གོ་མཚོ་དང་རྒྱ་མཚོ་ལེ་ཤ་ཡོད་པའི་གྲས་ཁ་ལས་མཚོ་མ་དྲོས་པ་ཟེར། དེ་ལས་ཏེ་མ་ཕམ་གཡུ་མཚོ་ཟེར་སླབ་ཨིན་ལགས། ད་ཨ་ནི་ནང་ལུ་ཏེ་ཡོད་པའི་གི་ཀླུ་འདི་ཚུ་ལུ་ད་གནོད་དོ་བཟུམ་ཅིག་སྦེ་ད་ཨ་ནི་རྐྱེན་ཨིན་མས་ལགས། ང་བཅས་ག་ཅི་ར་འབད་ཟེར་ཅི་རུང་ཧེ་ད་མེན་མི་མི་ཤེས་ཟེར། ད་ཨ་ནི་གི་རྐྱེན་ཅིག་འབད་ནི་གི་དོན་དག་ལུ་ད་ཀླུ་ལུ་གནོད་པའི་གི་ཀླུ་ལུ་གྲིབ་ཕོག་ནི་བཟུམ་ཀླུ་ལུ་དེ་ལས་ཏེ་གནོད་ནི་གི་རྫས་དེ་ལས་ཨ་ནི་ལེ་ཤ་འདུག་པ་སྨོ་ལགས། ང་བཅས་ར་བཟུམ་ཅིག་འབད་རུང་ད་རེས་ནངས་པ་སླབ་ནི་ཡོད་པ་ལགས། མཚོ་དང་འདི་ཚུ་ནང་ལུ་རྟ་གི་རོ་འདི་ཚུ་བཀོ་བ་ཅིན་དེ་ལས་ཏེ་མཚོ་འདི་ཚུ་ཡང་སྐམ། མཚོ་སྨན་འདི་ཚུ་ཡང་དེ་ལས་ཏེ་གཡུས་གཞན་ཁར་སྤོ་འགྱོ། དེ་ལས་དེ་ལས་བརྟེན་ཏེ་གི་སྦེ་ཏེ་ས་གོ་འདི་ནང་ལུ་ནད་ཡམས་འདི་ཚུ་ཡང་ཐོན། དེ་ལས་ཏེ་མུ་གེ་འདི་ཚུ་ཡང་ཐོན། ཆུ་རུད་འདི་ཚུ་ཡང་ཐོན་མི་ཟེར་ཨ་ནི་སྦེ་སླབ་སྲོལ་ཡོད་ལགས། ཏེ་སླབ་པ་ཙམ་ཅིག་མེན། ཏེ་ངོ་མ་ར་ཨིན་ཟེར་ཞུ་ནི། ཏེ་ངོ་མ་འདི་ང་བཅས་ཀྱིས་འབད་ཚེ་ཁོང་མ་མཐོང་མ་སྡོད་མ་སྡོད་ཅིག་ལུ་ད་རུང་ཁོང་མཐོང་མི་གི་དེ་ལས་ཏེ་ཤ་ཡི་མིག་ལུ་མངོན་ཤེས་ཡོད་མི་འདི་ཚུ་གིས་གཟིགསཔ་ད་ལུ་ད་ཨ་ནི་ཡོད་ནི་འདི་གིས་ད་ཀླུ་འདི་ཚུ་ལུ་གསོལ་མཆོད་ཕུལ་བ་ཅིན་མངོན་འབྱུང་བཏང་ནི། ད་མཚོ་དང་འདི་ཚུ་གི་ནང་ན་ལུ་ད་ཏེ་དེ་འབད་ནི་འདི་གིས་ང་བཅས་ར་ད་རེས་ནངས་པ་མི་འདི་ཚུ་གིས་མཚོ་མཇལ་བར་ལེ་ཤ་འགྱོཝ་ཨིན་པས་ལགས། ད་ཨ་ནི་མཚོ་ནང་ལུ་ང་བཅས་ཀྱིས་ཏེ་ཏི་རུ་བཀོཝ་ཨིན་པས། ཁ་དར་འདི་ཚུ་བཀོཝ་ཨིན་པས། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་མར་དེ་ལས་ཏེ་རྒྱལ་ཁབ་རྒྱ་གར་གྱི་བཟོ་བཟོ་ག་ཏེ་ལས་བཟོ་བཟོ་གི་རྫས་སྦྱོར་ཡོད་མི་གི་དེ་ལས་འདྲ་མ་འདྲ་ལེ་ཤ་མཚོ་ནང་བཀོཝ་མས་པ་ལགས། ནི་ང་བལྟ་བ་ཅིན་ཨ་ནི་འདི་ལེགས་ཤོམ་མེན་མས་ཟེར་མནོཝ་མས་ལགས། དེ་འོ་འདི་ད་ཨ་ནི་མཚོ་འདི་ཚུ་མཇལ་བར་འགྱོཝ་ད་ལུ་ཏེ་དེ་ནང་ལུ་མཚོ་ལུ་ཕན་ནི་མཚོ་སྨན་འདི་ཚུ་ལུ་ཕན་ནི་མཚོ་ནང་གནས་པའི་གི་ང་བཅས་འབད་ཚེ་མ་མཐོང་མི་གི་ཏེ་མཚོ་ནང་གནས་པའི་གི་ཀླུ་དང་འདི་ཚུ་ཐད་རི་བ་རི་ཡོད་ལགས། ཏེ་དེ་ར་ད་ཨ་ནི་འདི་ཚུ་ཕན་ནི་གི་དོན་དག་ལུ་མཚོ་མཇལ་བར་འགྱོཝ་ད་ལུ་མཚོ་ནང་ལུ་ཀླུ་རྫས་ཀླུ་སྨན་ཟེར་ཡོད་པ་ལགས། ཆུ་ནང་བླུག་ནི་དེ་ལས་མཚོ་ནང་བཏབ་ནི་གི་ཨ་ནི་ཀླུ་རྫས་ཀླུ་སྨན་འདི་ཚུ་ཡོད་པ་ཅིན་ཨ་ནི་ཚུ་བཏབ་ནི་ཨིན་པས་ལགས། ད་ཀླུ་རྫས་ཀླུ་སྨན་འདི་ཚུ་མེད་ཟེར་ཅི་རུང་ར་ཏེ་མཚོ་ནང་འགྱོཝ་ད་ལུ་ཨོམ་ལགས། ང་བཅས་ར་གི་བ་གི་ཨོམ་ཏེ་རྫས་སྦྱོར་མེད་པའི་གི་ཨོམ་འདི་ཚུ་བླུག་པ་ཅིན་ལེགས་ཤོམ་ཨིན་པས་ལགས། མཚོ་ནང་ལུ་མཚོ་སྐོར་ར་རྐྱབ་སྟེ་གི་མཚོ་ནང་བླུག་པ་ཅིན་དེ་ཚུ་གིས་མཚོ་སྨན་འདི་ཚུ་ལུ་དེ་ནང་གནས་པའི་ཀླུ་འདི་ཚུ་ལུ་ཕན། ཏེ་ཀླུ་གིས་ང་བཅས་ལུ་མངོན་འབྱུང་གནང་ནི་ཨིན་པས། དེ་མེན་པར་དེ་ལས་ཏེ་ཏི་རུ་བཀོ་བཀོ་བ་གིས་ཏེ་ཕན་ཐོགས་ཅིག་མི་འོང་ཟེར་མནོཝ་མས་ལགས། མཚོ་ནང་ལུ་གནམ་མེད་ས་མེད་ཏི་རུ་བཀོཝ་མས་ལགས། དེ་གིས་ཕར་མཚོ་གི་མཚོ་ནང་ཡོད་མི་གི་མཚོ་སྨན་དང་ཡུལ་ལྷ་གཞི་བདག་གནས་བདག་འདི་ཚུ་ལུ་ཕན་ག་ནི་མ་ཐོགས། ནཱ་ང་བཅས་ར་གི་དཔལ་འབྱོར་འདི་ཚུ་མར་ཉམས་བཏང་སྦེ་མཐའ་འཁོར་གནས་སྟངས་ལུ་གནོད་པས། དེ་ལས་ཐེམ་ཐད་ཀ་ལས་མར་ལུ་དར་ཟོ་ཅིག་བཀོ། དེ་ལས་ཏེ་འདི་གིས་མཚོ་ནང་ལྟེམ་ལྟེམ་སྦེ་ཕྱགས་ནི་མེད་པས། ད་ཨ་ནི་ལེགས་ཤོམ་མེན་མས་ཟེར་ཞུ་ནི་ཨིན་ལགས། དེ་འོ་འདི་འབད་ཚུགས་པ་ཅིན་ཀླུ་རྫས་ཀླུ་སྨན་འདི་བཏབ་ལགས་མཚོ་ནང་ལུ། འདི་འབད་མ་ཚུགས་པའི་གི་འོག་ལས་ཏེ་བ་གི་ཨོམ་གཙང་ཏོག་ཏོ་འདི་ཚུ་བླུག་པ་ཅིན་མ་གཏོགས་ཅིག་གཞན་ར་རོ་ཡོད་ཟེར་ཅིག་མཚོ་གི་སྦོ་ལོགས་ཁར་བཀལ་ག་མེད་གོ་མེད་སྦེ་བཟོ་ཕྱགས་ནི་བཟོ་བ་ལུ་ཨ་ནི་སྦེ་ཨིན་པས། ཨ་ནི་ཚུ་ཐུགས་བཞེད་གནང་དགོ་པས་ལགས། ད་ཀླུ་ལུ་གནོད་པའི་གི་རྫས་འདི་ཚུ་བཏབ་ནི་མི་འོང་མཚོ་ནང་ལུ། ད་དེ་འབད་ནི་འདི་གིས་ད་ཏེ་ཨ་ནི་ད་ལྟོ་གུ་རུ་རིན་པོ་ཆེ་གིས་ཀླུ་གི་ཏེ་སེམས་འདི་བསྐུལ་ནི་གི་དོན་དག་ལུ་ཐབས་ཤེས་ཨིན་པས་ལགས། ད་ཨ་ནི་ཀླུ་ལུ་གནོད་པའི་གི་དེ་ལས་ཏེ་སྔགས་འདི་ཚུ་བཏབ་རྫས་འདི་ཚུ་བཟོ་ཞིནམ་ལས་ད་དེ་ལས་ཏེ་སྒྲོམ་བཟུམ་ཅིག་འདུག་ལགས། ཏེ་མེན་ཨ་ནི་བཟོ་ཞིནམ་ལས་དེ་ལས་ཨ་ནི་ང་བཅས་ཀྱི་མཛོ་དང་མཛོ་མོ་ཟེར་འདུག་པ་སྨོ་ལགས། ཨ་ནི་འབདཝ་ད་ལུ་གཡག་དེ་ར་མེན། དེ་ལས་ཨ་ནི་གི་དེ་ལས་ཏེ་སྤུ་དང་དེ་ཚུ་གི་སྤུ་དེ་ལས་ཏེ་རོ་ཅིག་ནང་བཙུགས་སྦེ་འབད་ཞིནམ་ད་ཨ་ནི་གི་ཁ་ཕྱེ་སྦེ་འབད་ཞིནམ་ཏེ་མ་ཕམ་གཡུ་མཚོ་གི་ནང་ན་ལུ་བཀོ་བཏང་ཡི་ཟེར་ཨིན་པས་ལགས། ཨ་ནི་མ་ཕམ་གཡུ་མཚོ་གི་ནང་ན་ལུ་ད་ཨ་ནི་ཀླུ་ལུ་གནོད་པའི་གི་རྫས་འདི་ཚུ་ཏེ་བཀོ་བཏང་མི་སྒང་ལས་ད་དེ་ལས་ཏེ་དེ་ནང་ལུ་ཏེ་ཡུད་ཐེངས་ཅིག་ལུ་ཏེ་ཀླུ་དང་མ་མཐུན་མི་སྒང་ལས་ད་དེ་ལས་ཏེ་སྐད་མ་འདྲཝ་སྦེ་གནམ་མེད་ས་མེད་རྐྱབ། ང་བཅས་རྒྱ་མཚོ་རྦ་རླབས་འཁྲུགསཔ་ད་ལུ་དེ་ལས་དེ་གི་སྐད་ཅིག་རྐྱབ་ནི་འདུག་པ་སྨོ་ལགས། མཚོ་འདི་ཚུ་རྦ་རླབས་འཁྲུགསཔ་ད་ཨ་ནི་འདི་ཚུ་གི་སྐད་རྐྱབ་མ་ཚད་དེ་ལས་ཏེ་དེ་ནང་གི་རྫས་འདི་གིས་མཚོ་ནང་ཆུ་ནང་ཁྱབ། ཏེ་ཆུ་ནང་ལས་ཕར་སྦེ་དེ་ལས་ཁྱབ་འགྱོ་བའི་སྒང་ལས་ད་དེ་ལས་ཏེ་འོག་གི་ཀླུ་ད་ཨ་ནི་མཚོ་འདི་ནང་ཡོད་མི་གི་ཀླུ་འདི་ཚུ་ལུ་ཏེ་ཨ་ནི་གི་རྫས་ངན་པ་འདི་གིས་གྲིབ་འདི་གིས་སྦེ་ཕོག་སྟེ་གི་སྦེ་འབད་ཞིནམ་ད་ཀླུ་འདི་ཚུ་ག་ར་ཨ་ནི་གི་དེ་ལས་ཏེ་རྫས་ལས་བཏོན་མི་གི་ནད་འདི་གིས་སྦེ་ཁོང་ལུ་ཁྱབ་སྟེ་གི་སྦེ། དཔེ་འབད་བ་ཅིན་ད་རེས་ནངས་པ་ང་བཅས་ར་དེ་ལས་ཏེ་ཨ་ནི་རྫས་སྦྱོར་འདྲ་མ་འདྲ་ཡོད་པའི་གི་དུག་ཡོད་པའི་གི་ཏེ་སྦོམ་འདི་ཚུ་བཀོ་བའི་སྒང་ལས་ས་གཞི་ནང་ལུ་ལོ་ཐོག་སྐྱེ་མ་བཏུབ། དེ་གིས་དེ་ལས་གྲིབ་འདི་མི་ཁར་ཕོག། གྲིབ་འདི་མི་གི་གཟུགས་ཁར་ཕོག་པའི་སྒང་ལས་དེ་ལས་ཏེ་མི་འདི་ཚུ་ལུ་གཟུགས་ཀྱི་ན་ཚ་འདྲ་མ་འདྲ་ཕོགཔ་མེན་ན། ཨ་ནི་བཟུམ་སྦེ་ཏེ་ང་བཅས་ར་ཀླུ་ལུ་གནོད་པའི་གི་རྫས་སྦྱོར་འདི་ཚུ་བླུགས་པའི་སྒང་ལས་ད་དེ་གིས་སྦེ་ཏེ་ཁྱབ་འགྱོ་བའི་སྒང་ལས་ཏེ་ཀླུ་འདི་ཚུ་ཁ་ལུ་ཕོག། ད་དེ་ལས་ཏེ་དེ་སྒང་ལས་ཏེ་ཀླུ་གི་ནད་འདི་ཚུ་ད་ཨ་ནི་སྦེ་དང་པ་ར་ཀླུ་འདི་ཚུ་ལུ་ཁྱབ་སྟེ་གི་སྦེ་ཏེ་ཀླུ་འདི་ཚུ་ག་ར་ཨ་ནི་ནད་འདི་གིས་ཁྱབ་འགྱོ་བའི་སྒང་ལས་ད་དེ་ལུ་ཕན་པའི་གི་ཐབས་ཤེས་ཅིག་ག་ཅི་ཡོད་ག་ཟེར་མི་གི་དེ་ལས་ཏེ་མ་ཤེས་པར་ཏེ་ཀླུ་ག་ར་ཏེ་ད་རེས་ནངས་པ་གི་ང་བཅས་ནད་ཡམས་འདི་བཟུམ་སྦེ་ཨིན་དོ་མས། ཏེ་ཀླུ་འདི་ཚུ་གནམ་མེད་ས་མེད་ཚ་གྱང་ལངས་ལྕགས་འདི་འཐབ་འདྲོག་སྟེ་གི་སྦེ་ཏེ་འབད་ཞིནམ་ད་དེ་ལས་ཏེ་དེ་ནང་གི་ཀླུ་ཏེ་དབང་ཚད་ཡོད་མི་ ཀླུ་གི་ཏེ་དཔོན་ཨིན་རུང་ཀླུ་གི་བློན་པོ་ཨིན་རུང་འགོ་དཔོན་འདི་ཚུ་ག་ར་གསུང་གྲོས་ནང་འཛོམས་ཞིནམ་ལས་ཏེ་ཀླུ་ཡི་རྒྱལཔོ་གཙུག་ན་རིན་ཆེན་ཟེར་མི་འདི་གི་སྐུ་མདུན་ལུ་ད་ཨ་ནི་མཚོ་མ་དྲོས་པ་ནང་ཡོད་མི་གི་ཀླུ་ཡི་རྒྱལཔོ་ད་ཨ་ནི་ཁོ་གི་སྐུ་མདུན་ལུ་ཏེ་བཅར་སྦེ་འབད་ཞིནམ་ད་ཏེ་ག་ར་གིས་ཏེ་བློ་སེམས་མཐུན་གྱི་ཐོག་ལས་སྦེ་འབད་ཞིནམ་ཏེ་ཀླུ་ཡི་རྒྱལ་པོ་གཙུག་ན་རིན་ཆེན་འདི་ལུ་དེ་ལས་ཞུ་བ་དེ་སྦེ་ཕུལ་ཟེར་ཨིན་མས་ལགས། ད་ང་བཅས་ཀླུ་ག་ར་ཨ་ནི་སྦེ་ན་ཚ་གིས་ན་ད་ཨ་ནི་སྦེ་ཨིན་མས། ཏེ་ག་དེ་སྦེ་འབདཝ་དྲག་ག་ལོ་ག་དེ་སྦེ་འབདཝ་དྲག་ག་ལོ་ཟེར་བའི་ལོ་རྒྱུས་འདི་ད་ཨ་ནི་ཀླུ་འདི་ལུ་ཀླུ་ཡི་རྒྱལ་པོ་གཙུག་ན་རིན་ཆེན་ལུ་ཏེ་མ་ནེར་འུར་ཟེར་ཏེ་ཀླུ་ཁོ་རའི་གི་སྐད་ཅིག་ཨིན་མས་ལགས། ཏེ་དེ་ཚུ་ང་བཅས་ཀྱིས་མི་གོ་ཡི་ལགས། ད་ཏེ་དེ་ཚུ་སྐད་ཚུ་བསྒྱུར་བ་ཅིན་ད་དེ་ལས་ཏེ་སྐད་ང་བཅས་ར་འུ་སྡུག་ཐང་ཆད་དེ་གི་སྦེ་འབད་མ་ཚུགས་པར་འབད་ཞིནམ་ཀྱེ་མ་ཀྱི་ཧུད་ཟེར་ད་གླུ་ལེན་གདངས་འཐེན་འབད་ནི་ཕར་བཞག་ཟེར་སླབ་མས་ལགས། ད་ཁ་ལས་ཐོན་མི་གི་གླུ་འདི་ཚུ་ཡང་ཐོན་མི་ཚུགས་པར་ན་ཚ་གི་སྡུག་བསྔལ་གྱིས་སྦེ་འབད་མི་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ད་ཨ་རྟག་འབད་བ་ཅིན་སྐྱིད་སྐྱིད་པའི་གི་གླུ་དགའ་བའི་གླུ་སྡུག་སྡུག་པའི་གི་རང་སེམས་སྡུག་པའི་གི་སེམས་གསོ་ཡི་གི་གླུ་ལེན་ནི་ཡོད་ཟེར། ད་ད་རེས་ཏེ་ད་དེ་ཚུ་གི་ཁ་ལས་གླུ་འཐེན་ནི་ཕར་བཞག་ཁ་ལས་གླུ་ཐོན་ནི་ལུ་ཡང་ཏེ་ལཱ་ཁག་འདུག་ཟེར། ད་ཨིན་རུང་ར་ད་མི་འགྱུར་བ་ནོར་བུའི་གི་ཁྲི་སྟེང་ལུ་བཞུགས་མི་གི་ཀླུ་ཡི་རྒྱལཔོ་གཙུག་ན་རིན་ཆེན་ལགས་ཟེར་ཞུ་མས། ཏེ་ཐུགས་གཞན་ཁར་མ་ཡེངས་སྙན་གཞན་ཁར་མ་ཡེངས་པར་ཏེ་ང་བཅས་ལུ་ཚར་གཅིག་ཚུར་གསན་གནང་ཟེར། ད་ཉིནམ་ཁ་ཙ་ཁ་ཉིནམ་ཅིག་གི་ཏེ་ནུབ་མོ་ལས་ར་འགོ་བཙུགས་ཏེ་གི་སྦེ་ང་བཅས་ཀྱི་ཀླུ་ཡི་ཡུལ་གྱི་ཡར་ནམ་མཁའ་ལས་མར་སྦེ་ད་ཏེ་ཁོང་གི་སྣང་བ་འདི་ཨ་ནི་སྦེ་ཤར་དོ་ཨིན་མས་ལགས། ཀླུ་འདི་ལུ་རྫས་འདི་ལུ་བརྟེན་ཞིནམ་ལས་མར་ཁོང་གི་ཀླུ་འདི་ཚུ་གི་སྣང་བ་ལུ་ཡར་ནམ་མཁའ་སྟོང་པའི་གི་སྦུག་ལས་མར་སྦེ་ཡོད་ཞིནམ་གནམ་མེད་ས་མེད་མེ་འབར་དོ་བཟུམ་སྦེ། ད་ཨ་ནི་མེ་གི་ཟེར་འདི་གིས་དེ་ལས་ཏེ་མེ་ཟིམ་འདི་གིས་དེ་ལས་ཏེ་མཚོ་ནང་ལུ་ཁྱབ། དེ་གི་དུག་གིས་མཚོ་ནང་ཁྱབ་ཡོད་ཞིནམ་དེ་ལས་དེ་གི་འུར་སྒྲ་ཡང་གནམ་མེད་ས་མེད་སྒྲ། ད་ཨ་ནི་བཟུམ་སྦེ་ལེ་ཤ་ཐོན་ཏེ་གི་སྦེ་འབད་ཞིནམ་ཁོང་གི་སྣང་བ་ལུ་ད་ས་དང་ཆུ་འདི་ཚུ་ཡང་ཏེ་ག་ས་ས་མཚོ་འདི་ཚུ་ཡང་སྐམ་འགྱོ་ས་ས་སྦེ་ཨ་ནི་སྦེ་གི་སྣང་བ་ཤར། ད་དེ་ལས་ཏེ་དེ་གི་ཟེར་འདི་གིས་སྦེ་ཏེ་ང་བཅས་ཀྱི་ཀླུ་འདི་ཚུ་ལུ་ག་ར་ཁྱབ་སྟེ་གི་སྦེ་ད་ལྟས་ངན་པ་གནམ་མེད་ས་མེད་ཅིག་བྱུང་ཞིནམ་ལས་མཇུག་མཇུག་ར་ད་ང་བཅས་ཀྱི་ཀླུ་གི་རྒྱལ་ཁབ་འདི་ནང་ལུ་ག་ར་ད་ཨ་ནི་བཟུམ་མའི་གི་ནད་གཞི་འདི་གིས་ཏེ་ཁྱབ་སོ་ཡི་ཟེར། ད་ང་བཅས་མི་ལུ་སྣང་བ་ཅོག་ར་གཅིག་སྦེ་མི་ལུ་དང་པ་ར་བམ་འདི་བཀོཝ་ད་ལུ་ཏེ་བམ་འདི་ནམ་མཁའ་ལས་མར་ལུ་མེ་ཟིམ་ཐོག་ཐོག་སྦེ་འོང་མས་སྨོ་ལགས། དེ་ལས་མཇུག་ལུ་བམ་འདི་འགྱེལ་འགྱོ་བའི་སྒང་ལས་ཏེ་བམ་ནང་ལས་དུ་པ་ག་དེ་ཐོན་སྨོ། ཏེ་བམ་འདི་འགྱེལ་བའི་གི་སྐབས་ལུ་བམ་འདི་གི་འཇིགས་སྒྲ་འདི་གིས་སྦེ་ས་འདི་ཚུ་ག་དེ་སྦེ་སྤར་འོང་སྨོ་ལགས། དེ་ལས་ཏེ་དེ་ནང་གི་དུག་རྫས་འདི་ཚུ་གིས་སྦེ་འབད་ཞིནམ་མི་ལུ་ནད་གཞི་ག་དེ་སྦེ་སྐྱེ་འོང་སྨོ། ཨ་ནི་བཟུམ་སྦེ་རྫས་ངན་པ་འདི་གིས་ཏེ་ཀླུ་ལུ་ད་ཨ་ནི་སྦེ་བྱུངམ་ད་ལུ་ཏེ་མཇུག་ལུ་མི་ལུ་ན་ཚ་སྐྱེ་དོ་བཟུམ་སྦེ་ཏེ་ང་བཅས་ཀླུ་འདི་ཚུ་ལུ་ཨ་ནི་བཟུམ་གྱི་ན་ཚ་འདི་ཚུ་ཐོབ་ཅི་ཟེར། ད་འདི་ག་ཅི་ཟེར་མི་འདི་ཨིན་ན། ཡང་ང་བཅས་ར་གི་ཀླུ་ཆ་ཁྱབ་ཀྱི་ཚེ་ཧེ་མ་གི་ལས་ངན་པ་ཅིག་གིས་སྦེ་ད་ལྟོ་ན་དགོཔ་ཨིན་ན་ཟེར། ཡང་ཅིན་ཨ་ནི་འཕྲལ་གྱི་རྐྱེན་ངན་པ་ཅིག་ལས་བརྟེན་ཏེ་གི་སྦེ་ཏེ་ན་ཚ་དང་སྡུག་བསྔལ་དང་སྟབས་མ་བདེཝ་འཇིགས་སྐྲག་འདི་ཚུ་བྱུངམ་ཨིན་ན། ད་ག་ཅི་བྱུང་ཚར་ཡི་ཟེར། ད་དེ་ལུ་ཕན་པ་ག་ཅི་ཡོད་ག་ཟེར། ང་བཅས་ཀྱིས་རྩ་དང་སྤུ་ལས་ར་ཧ་གོ་མ་ཚུགས་ཟེར། ད་ང་བཅས་ཆ་ཁྱབ་ག་ར་འུ་སྡུག་སི་སི་ཐང་ཆད་སི་སི་སྙིང་རྗེ་སི་སི་སྡིག་ཆེ་སི་སི་ཅིག་སྦེ་སྟབས་མ་བདེཝ་ཅིག་ཁར་ལུ་ལྷོད་སི་ཡི་ཟེར། ད་དཔེ་ཅིག་བཞག་མི་ཨིན་མས་ལགས། ད་ང་བཅས་ར་གཟུགས་ལུ་ན་ཚ་འདི་མ་ཁོ་སེམས་ལུ་སྡུག་བསྔལ་འདི་མ་ཁོ་བར་སྟབས་བདེ་ཏོག་ཏོ་སྦེ་སྡོད་པའི་གི་སྐབས་ལུ་ང་བཅས་ཀྱི་བདེ་བ་ཟེར་མི་འདི་ཨ་ནེམ་ཅིག་ཨིན་ཟེར་མི་ཤེས་པས་ཟེར་མས་ལགས། ཨ་ནི་ཝའི་བདེ་བ་ཟེར་མི་འདི་ཨ་ནེམ་ཅིག་ཨིན་མས་ཟེར་མི་འདི་ང་བཅས་རའི་མི་གི་སེམས་ཁ་ལུ་སྡུག་བསྔལ་འདི་ཁོ་གཟུགས་ལུ་ན་ཚ་འདི་ཁོཝ་ད་ལུ་དེ་ལས་ཨ་ནི་ག་མ་གཏོགས་ཅིག་མི་དྲན་མས་ཟེར་ཨིན་མས་ལགས། ཏེ་གཟུགས་ལུ་ན་ཚ་ཁོ་སེམས་ལུ་སྡུག་བསྔལ་འདི་ཁོ་བའི་སྒང་ལས་ད་ཨ་ནི་ཝའི་བདེ་བ་ཟེར་མི་འདི་ཨ་ནེམ་ཅིག་ཨིན་སྨ་རེ་ཟེར་མ་ན་མ་ཚ་བར་སྡོདཔ་ད་གི་འདི་སེམས་ཁར་དྲན་ནི་ཡོད་ཟེར་མས། ད་ཨ་ནི་ན་ཚ་སྡོདཔ་ད་བ་གིས་བདེ་བ་ཟེར་མི་འདི་ག་དེམ་ཅིག་ཨིན་ན་ཧ་མི་གོ་ཟེར་ཨིན་མས་ལགས། དེ་བཟུམ་སྦེ་ང་བཅས་ར་ཀླུ་ཨིན་རུང་མི་ཨིན་རུང་ཨིན་ཟེར་སླབ་མས། མི་ཚེ་འདི་སྐྱིད་ཏོང་ཏོ་དགའ་ཏོག་ཏོ་གི་ངང་ལུ་དེ་ལས་ཏེ་དལཝ་སྦེ་སྡོད་པའི་གི་སྐབས་ལུ་འཆི་བ་ཟེར་མི་འདི་སེམས་ཁར་དྲན་ར་མི་དྲན་མས་ཟེར་མས། ཨ་ནི་གཟུགས་ཁ་ལུ་ན་ཚ་ཅིག་ཁོ་སེམས་ཁ་ལུ་སྟབས་མ་བདེཝ་ཅིག་ཁོ་བའི་ངང་ལས་འབདན་ཤི་ནི་ཟེར་མི་འདི་ཨ་ནེམ་ཅིག་ཨིན་ཟེར་སེམས་ཁར་དྲན་ནི་ཡོད་ཟེར་ཨིན་པས། ད་ཨ་ནི་བཟུམ་སྦེ་ད་ལྟོ་ཚུན་ཚོད་ནང་འཁོད་ལུ་ང་བཅས་ཀྱི་ཀླུ་ཡི་ཡུལ་ལུ་ལོངས་སྤྱོད་ལུ་ཟད་པ་མེད། རྒྱུ་ནོར་ལུ་ཕངས་སེམས་མེད། སྟབས་མ་བདེཝ་ཟེར་མི་འདི་ག་ནི་མེད་པར་